ལགས་སོ། ད་ལས་རིམ་གཟིགས་མི་ཡོངས་ལུ་དང་པ་ར་ཏེ་ང་རའི་ཁ་ཐུག་ལས་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་གེ་ལགས། ད་མ་གཞི་གིས་ད་ང་བཅས་ར་འབྲུག་མི་ཡོངས་ཀྱིས་མ་མཁྱེནམ་དང་མ་གཟིགསཔ་ཅིག་ག་ནི་མེད་ཞུ་ནི་ལགས། ད་ང་བཅས་ར་འབྲུག་རྒྱལ་ཁབ་དོན་དག་ལུ་ད་རྒྱལ་རབས་ཅན་གྱི་ཏེ་སྤྱི་ཚོགས་གསུམ་པའི་གི་བཙག་འཐུ་དེ་མཇུག་བསྡུ། ད་གཞུང་དེ་དབུ་བརྙེས་འབདཝ་ད་ལུ་ད་མི་དབང་མངའ་བདག་རིན་པོ་ཆེ་མཆོག་གིས་ད་ལྷན་རྒྱས་ཚུ་ལུ་ཏེ་བདག་རྐྱེན་གནང་འབདཝ་ད་ལུ་ད་ང་བཅས་ར་གི་སྤྱིར་བཏང་གི་མ་པ་འབྲུག་རྒྱལ་ཁབ་ཆུང་ཀུ་ཅིག་ཏེ་དེ་ནང་མི་རློབས་ཡང་ཆུང་ཀུ་ཅིག་འབདཝ་ད་ལུ་ད་ང་བཅས་ར་འབྲུག་རྒྱལ་ཁབ་ཀྱི་ལྷན་རྒྱས་ཚུ་ག་ཨིན་ན་འདི་མ་པ་ག་ར་གིས་མཁྱེན་ཟེར་ཞུ་ནི་ལགས། ཨིན་ནི་ག་ར་འབད་རུང་ད་ང་བཅས་ཀྱི་ངོ་སྤྲོད་ཀྱི་བཟུམ་ཅིག་སྦེ་ད་ལོག་སྟེ་ར་ད་ལྷན་རྒྱས་འདི་ཚུ་རེ་རེ་སྦེ་ང་བཅས་ཀྱི་རྒྱང་བསྒྲགས་ཁང་ནང་ལུ་ཞུ་སྟེ་གིས་སྦེ་ད་ཁོང་ར་གི་ད་ལྷན་རྒྱས་ཀྱི་ད་འདི་ནང་ལུ་ད་ལྷན་ཁག་ག་ཏེ་ཨིན་ན་དེ་བཟུམ་སྦེ་གི་ད་ལྷན་རྒྱས་འདི་ཚུ་གི་ཤེས་ཚད་ཚུ་ག་དེ་སྦེ་ཨིན་ན་འདི་ནང་ལུ་ཏེ་ད་ལྷན་ཁག་འདི་ནང་ལུ་གཙོ་རིམ་ཚུ་ག་དེ་སྦེ་སྒྲིག་སྟེ་གིས་སྦེ་ཕྱག་ཞུ་ནི་གི་ཏེ་ད་འཆར་གཞི་དང་ཕྱག་ལཱ་འདི་ཚུ་གནང་བའི་བསྒང་ཡོདཔ་ཨིན་ན་གི་སྐོར་ལས་ཏེ་ང་བཅས་ཀྱི་ངོ་སྤྲོད་བཟུམ་ཅིག་སྦེ་ལས་རིམ་འདི་དེ་སྦེ་ཕུལ་དོ་ཞུ་ནི་ལགས། ད་ད་རེས་ཀྱི་ཐད་ཁར་འབད་བ་ཅིན་ད་ང་དང་གཅིག་ཁར་ལུ་ད་ནཱ་ང་བཅས་ར་གི་རྒྱང་བསྒྲགས་ཁང་འདི་ནང་ལུ་ད་ག་ནི་བ་ཁག་ཆེ་བའི་གི་ལྷན་ཁག་ལགས། གསོ་བའི་ལྷན་ཁག་གི་ད་བློན་པོ་ད་མི་རྗེ་བློན་པོ་ད་བདེ་ཆེན་དབང་མོ་ནཱ་བྱོན་ཏེ་གིས་སྦེ་ཞུ་ནི་ལགས། ད་མ་གཞི་གིས་བློན་པོ་འདི་ད་རེས་ད་ཕྱག་ལཱ་དགའ་བའི་གི་ནམ་འདི་ལུ་ཏེ་ང་བཅས་ཀྱི་རྒྱང་བསྒྲགས་ཁང་གི་ཁ་ཐུག་ལས་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཞུ་བ་འབད་བཞིན་དུ་ཏེ་མི་སེར་ལུ་ཕན་ཐོགས་ནི་མས་དོགས་སེལ་གནང་དགོ་ནི་མས་ཟེར་ཏེ་ཞུ་བ་འབད་བཞིན་དུ་བྱོན་གནང་མི་འདི་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཞུ་གེ་ལགས། དེ་གི་ནང་ལས་དང་པ་ར་ད་སྤྱིར་བཏང་འབྲུག་རྒྱང་བསྒྲགས་ལས་འཛིན་དང་དམིགས་བསལ་དུ་ད་ང་རའི་ཁ་ཐུག་ལས་ཏེ་གསོ་བའི་ལྷན་ཁག་གི་ཏེ་ལྷན་རྒྱས་ཀྱི་ཏེ་ཆ་རྐྱེན་དང་གོ་གནས་བཞེས་གནང་མི་བདག་རྐྱེན་བཞེས་གནང་མི་འདི་ལུ་ཏེ་ག་ཅི་ཏེ་བཀའ་དྲིན་ཆེ་དང་ཏེ་བཀྲ་ཤིས་བདེ་ལེགས་སྦོམ་སྦེ་ར་ཡོད་ཞུ་གེ་ལགས། ལགས་བློན་པོ་སྤྱིར་བཏང་ང་བཅས་ར་གི་ལྷན་རྒྱས་ག་ར་ལུ་དེ་སྦེ་ར་འདྲི་དོ་ལགས། དང་པ་དང་པ་འདི་ད་ནཱ་བློན་པོ་གི་ཁ་ཐུག་ལས་ད་སློབ་རིམ་བློ་གསར་ལས་འགོ་བཙུགས་ཏེ་གིས་སྦེ་ཏེ་ཤེས་ཡོན་འདི་ཚུ་ག་དེ་སྦེ་སྦྱང་ཡི་ག་ཟེར་མཐའ་མཇུག་ཁར་ད་མཐོ་རིམ་ཤེས་ཚད་འབད་རུང་གཙུག་ལག་གོང་མའི་གི་ཤེས་ཚད་འབད་རུང་ཏེ་མཁས་མཆོག་ཚུ་ག་ཏེ་ལས་སྦྱང་སྟེ་གིས་སྦེ་ཏེ་ག་དེ་སྦེ་མཛད་ཅི་ག་ཟེར་མི་ཅིག་སྤྱིར་བཏང་གི་སྦེ་ལགས། ལགས་ལགས་ལགས་ལགས། ད་རེས་ནཱ་རྒྱང་མཐོང་ནང་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་ལྷག་པར་དུ་ང་ར་གི་ད་ནཱ་བྱང་ཐིམ་ཕུག་གི་མི་སེར་འདི་ཚུ་དང་འབྲུག་རྒྱལ་ཁབ་ཀྱི་མི་སེར་ཡོངས་ག་ར་ལུ་ཏེ་དུས་ཅི་ང་བཅས་ལུ་ཏེ་བློ་གཏད་དེ་གིས་སྦེ་ཏེ་མི་སེར་གྱི་ཞབས་ཏོག་ཕྱག་ཞུ་ནི་གི་གོ་སྐབས་གནང་མི་འདི་ལུ་ཏེ་ང་བཅས་ཧིང་དྭངས་པའི་དཀྱིལ་ལས་ར་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་གེ་ལགས། ད་ང་ར་འདི་ད་མ་པ་སྐྱེས་ས་སྦོམ་ས་འདི་ནཱ་ཐིམ་ཕུག་ལུ་ཨིན་ལགས། ཏེ་ཀི་ལཱསི་ད་སློབ་རིམ་ཀི་ལཱསི་12ཚུན་ཚོད་འདི་ཏེ་དབྱངས་ཅན་ཕུག་ལས་མཐར་འཁྱོལ་ཡི་ལགས། དེ་ལས་ཏེ་12ལས་མཇུག་བསྡུ་སྟེ་གིས་ཏེ་ཨ་མེ་རི་ཀ་ལུ་ཏེ་ནཱ་ཨིང་སྐད་ནང་འབད་བ་ཅིན་ཏེ་ཀར་ཌི་ཡོ་པལ་མོ་ན་རི་སའེནསི་ཟེར་ཏེ་ཚན་རིག་འདི་གློཝ་དང་དོན་ཧིང་གི་ཏེ་ཨ་ནི་འདི་ཨན་ཌར་གི་རེ་ཇུ་ཨེཊ་ཟེར་ཨ་ནི་འདི་ཏེ་ལོ་ལྔ་འདི་ཨ་ནི་འདི་གི་དཔེ་ཆ་ལྟ་ཡི་ལགས། འདི་མཐར་འཁྱོལ་ཚར་ཞིནམ་ལས་དེ་ལས་ལོ་གཉིས་དེ་ཅིག་ཏེ་ཕར་ཨ་མེ་རི་ཀ་ལུ་ས་ཆ་བོསི་ཊོན་ལུ་ཏེ་ཅིལ་ཌེནསི་ཧོསི་པི་ཊལ་ཟེར་ཨ་ལུ་གི་སྨན་ཁང་ནང་ལུ་ཏེ་ལོ་གཉིས་དེ་ཅིག་ཏེ་ཕར་ཕྱག་ཞུ་ཡི་ལགས། དེ་ལས་ཏེ་འདི་ནང་ལུ་ང་ར་ཏེ་ནཱ་ནི་ཨ་ནི་ཞིབ་འཚོལ་དང་ཨ་ནི་ནང་གནམ་མེད་ས་མེད་སྤྲོ་བ་ཡོད་ནི་འདི་གིས་ལགས། ཏེ་མི་མང་གི་གསོ་བའི་གི་ཞབས་ཏོག་ནང་གནམ་མེད་ས་མེད་སྤྲོ་བ་ཡོད་ནི་འདི་གིས་ཏེ་དེ་ལས་ལོག་སྟེ་ར་ཕར་ར་ཏེ་ཨ་མེ་རི་ཀ་ལུ་ཏེ་ཡེལ་ཡུ་ནི་ཝར་སི་ཊི་ཟེར་མི་འདི་ནང་ལས་ཏེ་གསོ་བའི་གི་ཞབས་ཏོག་ནང་ལུ་ཏེ་མཱསི་ཊརསི་འདི་ཨ་ནཱ་གནང་ཡི་ཟེར་ཞུ་ནི་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་འདི་ཡང་ཏེ་མ་པ་ད་རེས་འབྲེལ་བ་ཡོད་པའི་གི་ལྷན་ཁག་ཏེ་ལྷན་ཁག་གི་ཏེ་ཆ་རྐྱེན་འདི་འདི་ནང་ལུ་བཞེས་གནང་འབདཝ་ད་ལུ་ཏེ་ང་བཅས་འབྲུག་མི་ཡོངས་ལུ་ཏེ་ཕན་བདེ་སྦོམ་སྦེ་ར་ཐོབ་ཚུགས་པའི་གི་རེ་བ་ཡང་དེ་སྦེ་འདུག། ཏེ་ཕྱག་ལཱ་ཡང་དེ་སྦེ་ར་གནང་ནི་གི་རེ་བ་ཡོད་ཞུ་ནི་ལགས། གཅིག་ལགས། ད་མ་གཞི་གིས་ཕར་ཏེ་ཕྱི་རྒྱལ་ཁབ་ཏེ་ག་ནི་བ་རུང་གོང་འཕེལ་ཏེ་འགྱོ་སྟེ་ཡོད་པའི་གི་ཏེ་རྒྱལ་ཁབ་འདི་ནང་ལུ་དེ་སྦེ་ཤེས་ཚད་ཤེས་ཡོན་ཡང་དེ་ལས་སྦྱང་ཏེ་ཕྱག་ལཱ་ཡང་འདི་ནང་ལུ་མཛད། ཏེ་ལོག་སྟེ་གིས་ནཱ་འབྲུག་རྒྱལ་ཁབ་འདི་ནང་འབདཝ་ད་ལུ་ཏེ་ཕྱག་དང་ཞབས་ཏོག་ཚུ་ག་དེ་སྦེ་ཞུ་ཚུགས་ཅི་ག་ཟེར་མི་འདི་ཕར་ལས་སྦྱང་མི་གི་ཉམས་མྱོང་དང་ཤེས་ཡོན་འདི་ཚུ་ལས་བརྟེན་ཏེ་གིས་སྦེ་ལགས། ལགས་ལགས། དེ་ལས་ཨ་ནི་དཔེ་ཆ་ལྟ་ཚར་བའི་ནང་ལྷོད་ཞིནམ་ལས་དེ་ལས་ཏེ་ང་ར་མ་པ་བསམ་པ་འདི་གནམ་མེད་ས་མེད་འདུག་ལགས། གཞུང་གཡོག་ནང་ལུ་འཛུལ་སྦེ་ཕྱག་ཞུ་ནི་གི། དེ་ལས་ལོག་ཨ་ནེ་སྦེ་བལྟ་འབདཝ་ད་ལུ་ཏེ་ད་སྒེར་ནང་ལུ་གོ་སྐབས་ཅིག་འདུག་ཟེར་མནོ་སྦེ་ཏེ་གསོ་བའི་གི་མཁས་མཆོག་སྦེ་ཏེ་ཧ་ལམ་རྒྱལ་ཁབ་བརྒྱད་དེ་ཅིག་ནང་ཕྱག་ཞུ་ཡི་ལགས། ཏེ་ད་གཅིག་ཁར་ལུ་ཏེ་ང་བཅས་ར་འབྲུག་རྒྱལ་ཁབ་སྦེ་དེ་ནང་ལུ་ཏེ་འབྲུག་རྒྱལ་ཁབ་ཀྱི་ད་དཔེར་ན་འབད་ང་བཅས་གསོ་བའི་ལྷན་ཁག་གི་ཏེ་འཆར་གཞི་འདི་ཚུ་ནང་ལུ་ཏེ་ང་གིས་དེ་ནང་ལུ་བཅའ་མར་གཏོགས་ཏེ་གིས་སྦེ་དེ་ནང་ལུ་ཏེ་བཟོ་ནི་གི་ཏེ་གསོ་བའི་མཁས་མཆོག་སྦེ་ཏེ་ཕྱག་ཞུ་ཡི་ཟེར་ཞུ་ནི་ལགས། ལགས། ལགས། ད་མ་པ་མ་གཞི་གིས་ད་ངོ་མ་སྦེ་ང་བཅས་ཀྱི་ཏེ་རྒྱལ་གཞུང་ཞི་གཡོག་ནང་ལུ་ཏེ་རྩིས་ཞུ་མཛད་དེ་གིས་སྦེ་ཏེ་ཕྱག་ཞུ་ཞུ་གི་ལོ་རྒྱུས་འདི་མེདཔ་བཟུམ་སྦེ་གི་ད་སྤྱིར་བཏང་སྒེར་གྱི་ཐོག་ལས་སྦེ་ཨིན་ཏེ་ར་འབད་རུང་ཏེ་ལྷོ་ཨེ་ཤི་ཡ་གི་ང་བཅས་ར་རྒྱལ་ཁབ་བརྒྱད་ཀྱི་ནང་གི་དེ་ནང་ལུ་ཏེ་འབྲེལ་གཏོགས་མཛད་དེ་གིས་སྦེ་ཕྱག་ཞུ་ཡི་ཟེར་དོ་ལུ་དམིགས་བསལ་དུ་ནཱ་གིས་ད་རེས་ཐུགས་ཁར་ལུ་ལགས་ད་བརྗེད་མ་ཚུགསཔ་མནོ་བསམ་རང་བསམ་པ་རྫོགས་པའི་གི་ད་རྒྱབ་སྐྱོར་ཧྲིལ་བུ་སྦེ་འབྲུག་རྒྱལ་ཁབ་ནང་ལུ་ག་ཅི་བཟུམ་ཅིག་མཛད་ཚུགས་ཚུགས་མནོཝ་མས་ལགས། ད་ང་ར་གིས་སྦེ་ཡ་ལགས། འདི་ནང་ལུ་ད་རྒྱལ་ཁབ་བརྒྱད་ཀྱི་མི་མང་གིས་ད་འདི་ནང་ལུ་ད་འབྲེལ་བ་འབྲེལ་གཏོགས་མཛད་དེ་གིས་སྦེ་ཕྱག་ཞུཝ་ད་ལུ་ལགས། ད་རྒྱལ་ཁབ་བརྒྱད་ནང་ལུ་ང་གིས་ལཱ་འབད་ཨ་ནེ་སྦེ་གསོ་བའི་གི་མཁས་མཆོག་སྦེ་འབདཝ་ད་ལུ་ཏེ་ད་ཁོང་གི་གསོ་བའི་གི་ཞབས་ཏོག་འདི་ག་དེ་སྦེ་བྱིནམ་མས་ག་སྨོ་ལགས། གསོ་བའི་གི་ལམ་ལུགས་སྲོལ་འདི་ག་དེ་སྦེ་འདུག་ག། འདི་ཨ་ནི་བརྟག་ཞིབ་འབད་ནི་གི་ཏེ་གོ་སྐབས་སྦོམ་སྦེ་མཇལ་ཡི་ཟེར་ཞུ་ནི་ལགས། ལགས། དེ་ལས་འདི་དང་བཅས་པའི་དེ་ལས་ཏེ་ལོག་ནཱ་ང་བཅས་ར་འབྲུག་རྒྱལ་ཁབ་ནང་གི་གསོ་བའི་གི་ཞབས་ཏོག་འདི་ཚུ་འདི་བལྟ་འབདཝ་ད་ལུ་འདི་ནང་ལུ་འགྱུར་བ་ག་དེ་སྦེ་འབག་འོང་ཚུགས་པས་ག་ཏེ་འདི་ཚུ་འབད་ཡི་ཟེར་ཞུ་ནི་ལགས། ལགས་ལགས། ད་བློན་པོ་ཅིག་ལགས། ད་མ་གཞི་གི་ད་ཆོས་ཡོན་ཏན་འདི་ཚུ་ཏེ་མ་བཏུབ་བཏུབ་སྦེ་འབྲུག་རྒྱལ་ཁབ་ནང་སྦྱང་། དེ་ལས་འདི་བཟུམ་སྦེ་གི་ཕྱི་རྒྱལ་ཁབ་ནང་ལས་ཕར་སྦྱང་བརྩོན་མཛད་དེ་གི་སྦེ་དེ་ནང་མཁས་མཆོག་གི་ཏེ་ཕྱག་ལཱ་འདི་ཚུ་མ་ཧེ་ཟུམ་ཅིག་གནང་བའི་གི་མཐའ་མ་ལུ་ད་སྤྱི་ཚོགས་གསུམ་པ་2018འདི་ནང་ལུ་ད་འབདན་ང་ཡང་ད་སྲིད་དོན་ཚོགས་པ་ནང་ལུ་ཏེ་འབྲེལ་གཏོགས་འབད་དགོ་ནི་མས་ཟེར་མི་འདི་ད་གནས་སྟངས་དང་འཆར་གཞི་ཏེ་ག་ཏེ་ལས་བརྟེན་ཏེ་གི་སྦེ་བྱུང་བྱུངམ་ན་ཡང་ན་ཕམ་བཟའ་ཚང་སྤུན་ཆ་ཚུ་གི་ཁ་ཐུག་ལས་ཨིན་ན་ཡང་ན་བློན་པོ་གི་ཁ་ཐུག་ལས་ར་ཏེ་སྤྲོ་བ་སྦོམ་སྦེ་ར་ལེན་ཏེ་གི་སྦེ་དེ་སྦེ་མཛད་མཛདཔ་ཨིན་ན་ཟེར་མི་ཅིག་ལགས། ལགས་ལགས། ད་ཨ་ནི་འདི་ཧེ་མ་འདི་ཕྲང་ཞུ་དགོ་ལགས། ད་སྲིད་ཚོགས་ནང་ལུ་བཅའ་མར་གཏོགས་ནི་གི་སྤྲོ་བ་ཡང་མེད་ལགས། གོ་སྐབས་འདི་མ་གནངམ་མེན། ཏེ་རོགས་ཧེ་མ་གི་གཞུང་གིས་ཏེ་རོགས་གོ་སྐབས་གནང་ཡི། ཏེ་ད་རིས་ར་འབད་རུང་ཏེ་རོགས་གོ་སྐབས་གནང་མི་ཐོན་ཡི་ཟེར་ཞུ་ནི་ལགས། དེ་འབདཝ་ད་ང་ར་སྤྲོ་བ་མེད་ཟེར་ར་སྡོད་ཡི་ལགས། ད་དུས་ཅི་ད་ག་ཅི་སྦེ་བཅའ་མར་གཏོགས་དགོཔ་སྨོ་ཟེར་བ་ཅིན་ཏེ་དུས་ཅི་ཏེ་ང་བཅས་ར་འབྲུག་མཉམ་རུབ་ཚོགས་པ་གིས་དང་པ་ར་ཏེ་ཁོང་གི་ཁས་བླངས་གསལ་བསྒྲགས་ནང་འབད་རུང་ཏེ་གཙོ་བོ་ལས་རིམ་དང་པ་འདི་ཏེ་གསོ་བའི་གི་ཞབས་ཏོག་ཅིག་སྦེ། ཏེ་འདི་ནང་ལུ་ང་ར་གི་ཡོན་ཏན་འདི་ནང་སྦེ་འདི་ནང་ཐོན་ནི་ལས་ཉམས་མྱོང་འདི་ཚུ་ཡང་འདི་ནང་སྦེ་འབདཝ་ད་འདི་ནང་གསོ་བའི་ནང་ལུ་བཅའ་མར་གཏོགས་པ་ཅིན་ཏེ་ད་རྒྱལ་ཁབ་ཀྱི་ཕྱག་ཞུ་ནི་གི་གོ་སྐབས་སྦོམ་ཅིག་ཨིན་པས། མི་སེར་གྱི་ཕྱག་ཞུ་ནི་གི་གོ་སྐབས་སྦོམ་ཅིག་ཨིན་མས་ཟེར་མནོ་སྦེ་ཏེ་ཨ་ནི་མནོ་བསམ་བཏང་སྟེ་གི་སྦེ་ཏེ་དུས་ཅི་ཏེ་སྲིད་ཚོགས་ནང་བཅའ་མར་གཏོགས་ཡི་ཟེར་ཞུ་ནི་ལགས། ཏེ་དེ་མེན་པ་ཅིན་ཏེ་སྲིད་ཚོགས་ཀྱི་ཉམས་མྱོང་ཡང་མེད་ཟེར་ཞུ་ནི་ལགས། ལགས་ལགས། དེ་འབདཝ་ད་ལུ་ཅིག་ལགས། ད་མ་གཞི་གི་ད་རང་རྐྱང་གི་ད་སྤྲོ་བ་ཡོདཔ་ཙམ་ཅིག་གིས་མི་བཏུབ་པས། ཏེ་མི་སེར་གྱི་ཁ་ཐུག་ལས་རྒྱབ་སྐྱོར་དགོ་པས། འདི་གིས་ཁག་ཆེཝ་སྦེ་རང་གི་ཕམ་འབད་རུང་འདྲ་བཟའ་ཚང་འབད་རུང་འདྲ་འདི་ཚུ་ལས་ནང་ཁག་ཆེཝ་ཡོདཔ་ལགས། ཨ་ནི་འབདཝ་ད་ལུ་ནཱ་གིས་བསྟུན་གྲོས་མཛད་དེ་གི་སྦེ་ར་ད་ཁོང་ལས་རྒྱབ་སྐྱོར་ཐོབ་ལེན་ཏེ་གི་སྦེ་ར་མཛད་མཛདཔ་ཨིན་ན། ད་ཕྱག་ག་ཅི་སླབ་རུང་སླབ་རང་ཐག་རང་གིས་བཅད་དགོ་ཟེར་མི་དེ་སྦེ་མཛད་མཛདཔ་ཨིན་ན་ཟེར་མི་ཅིག་ལགས། ད་ཨ་ནི་འདི་རྩ་བ་ར་ད་རང་ད་ང་ལུ་ཨ་པ་ཨའི་འདི་མེད་ལགས། ཨའི་གྱོངས་སོ་ཡི་ལགས། ཧེ་མ་ལས་ར། ད་ཨ་པ་ཡོད་ལགས། ད་ང་ར་གི་སྤུན་ཆ་འདི་ཚུ་དང་གཅིག་ཁར་ངེའི་ཨ་པ་དང་གཅིག་ཁར་རྩ་བ་ར་སྨོ་ལགས། ཨ་པ་དང་གཅིག་ཁར་བསྟུན་གྲོས་འབད་འབདཝ་ད་ལུ་ཏེ་ད་ངེའི་ཨ་པ་འདི་རང་བཞིན་གྱིས་ར་ཨ་ནི་བཟུམ་ཅིག་འབད་དོ་བ་ལགས། ཨ་པ་དང་གཅིག་ཁར་བསྟུན་གྲོས་ཚུ་འབདཝ་ད་ཨ་པ་གིས་ད་རྩ་བ་ར་ཁྱོད་ར་གིས་ཨིན། ཏེ་རྒྱལ་ཁབ་ཀྱི་ཕྱག་ཞུ་ནི་འདི་ཏེ་ཨ་ལུ་གི་རྩེདམོ་མེན། གནམ་མེད་ས་མེད་འགན་ཁུར་གནམ་མེད་ས་མེད་སྦོམ་ཅིག་ཨིན། ད་ཨ་ནི་འདི་ད་ཁྱོད་ར་གིས་འབད་ཚུགས་ག་མི་ཚུགས་ག་བརྟག་དཔྱད་འབད་ནི་འདི་ཁྱོད་ར་ལུ་ཕོགཔ་ཨིན་ཟེར། ད་ཨ་ནི་བརྟག་དཔྱད་འབད་ཞིནམ་ལས་ད་ཨིན་ད་ང་གིས་འབད་ཚུགས་ཨ་ནི་འབད་ནི་ཟེར་ཞིནམ་ལས་ཏེ་དེ་ལས་འདི་ཏེ་ཁོང་ལས་འདི་ཏེ་གནམ་མེད་ས་མེད་རྒྱབ་སྐྱོར་ཡོད་ཟེར་ཞུ་ནི་ལགས། ལགས། དེ་ལས་འདི་ཏེ་དཔེ་སྦེ་ཞུ་བ་ཅིན་ཏེ་འདི་ནང་ལུ་རྒྱབ་སྐྱོར་མེད་པ་ཅིན་ཏེ་འདི་ནང་ལུ་བཅའ་མར་གཏོགས་ནི་ཨ་ཙི་ལཱ་ཁག་བཏངམ་མས་ལགས། ལགས། ག་ཅི་སྨོ་ཟེར་བ་ཅིན་རང་གི་ཕམ་སྤུན་ཆ་ད་འདི་ནང་ལུ་བཅའ་མར་གཏོགས་རང་ཅིག་བཅའ་མར་གཏོགས་པའི་སྒང་ལས་ཏེ་ཁོང་ག་ར་འདི་ནང་ལུ་ཏེ་ཚུད་འོང་མས་ལགས། ཨ་ནི་འབདཝ་ད་ལུ་ཏེ་ཁོང་དང་གཅིག་ཁར་བསྟུན་གྲོས་རྐྱབ་ནི་འདི་གནམ་མེད་ས་མེད་ཁག་ཆེ། ཏེ་ང་རའི་གི་སྤུན་ཆ་ལས་འབད་རུང་ཕམ་ལས་འབད་རུང་ཏེ་ཕམ་གྱིས་ངེའི་ཨ་པ་གིས་ཏེ་གནམ་མེད་ས་མེད་འགན་ཁུར་སྦོམ་ཅིག་ཨིན། གནམ་མེད་ས་མེད་ལེགས་ཤོམ་ཨིན་མས། ཏེ་ལོ་ན་ལས་འབད་རུང་ད་ལྟོ་གཞོནམ་མས། ཏེ་ད་ལྟོ་འབད་བ་ཅིན་འབད་ནི་ཨིན་ཟེར་ཏེ་ཨ་ནི་བཟུམ་གྱི་ཏེ་རྒྱབ་སྐྱོར་གནང་སྟེ་གི་སྦེ་ཏེ་འདི་ནང་བཅའ་མར་གཏོགས་ཡི་ཟེར་ཞུ་ནི། ལགས་བློན་པོ་ལགས། ཅིག་མ་པ་ད་ང་བཅས་ཀྱི་གཙོ་རིམ་གྱི་ཐོག་ཁ་ལས་སྦེ་ད་གསོ་བ་དང་འདི་ནང་ལུ་མ་འགྱོ་ཧེ་མ་ཅིག་ད་ལྟོ་ད་སྲིད་ཀྱི་ཏེ་གནས་སྟངས་ལུ་འཁྲིལ་ཏེ་གི་སྦེ་ཏེ་དྲི་བ་ཅིག་ཞུ་དོ་ཅིག་འབད་བ་ཅིན་ཏེ་ད་ལྟོ་ད་མི་རྗེ་བློན་པོ་གིས་མི་མང་ལུ་ཞུ་གནང་སྟེ་ཧེ་མ་ཏེ་སྲིད་ཀྱི་ཉམས་མྱོང་ཡང་མེད་སྤྲོ་ཡང་མ་བདེ་ཟེར་ཏེ། འདི་ནང་ལུ་ད་ཕྲང་སྟེ་ར་ཞུ་དགོ། ད་ང་གིས་རྒྱང་བསྒྲགས་ཁང་ནང་ལུ་ཡང་ནཱ་ལྷན་རྒྱས་དང་གཅིག་ཁར་ལུ་འབྲེལ་བ་འཐབ་ཅི། ཏེ་འགོ་ཐོག་བཙག་འཐུ་གི་མི་མང་རྩེད་འགྲན་གྱི་ནང་ལུ་ཡང་འབྲེལ་བ་འཐབ་འབདཝ་ད་ལུ་ད་བཙག་འཐུ་འདི་ནངས་པ་འབད་རུང་བཏུབ་པས་མས་ཟེར་ཏེ་ཏེ་གནམ་མེད་ས་མེད་མགུ་ན་སི་སི་ད་ཏེ་གནམ་མེད་ས་མེད་ད་སྟབས་མ་བདེ་ཁག་ཁ་ཅིག་ཨིན་པས་ཟེར་ཏེ་ད་གནམ་མེད་ས་མེད་ད་རེ་ཐག་ར་ཆད་དོ་བཟུམ་མའི་གི་ད་ལོ་རྒྱུས་གསུངས་གནང་སྟེ་ནཱ་ཅིག་ད་དམིགས་བསལ་གྱི་གསུང་གྲོས་རེ་དེ་སྦེ་ཕུལ་འབདཝ་ད་ལུ་ཨ་ནི་འབདཝ་ད་ལུ་ད་རེས་ངོ་མ་སྦེ་འབྲེལ་གཏོགས་མཛད་ད་རེས་ད་གན་རྒྱ་བཞེས་འབདཝ་ད་ལུ་ད་ལོག་སྟེ་གི་རྒྱབ་ཁར་འགྱོ་སྟེ་གི་མནོ་བསམ་རེ་བཏང་འབདཝ་ད་ལུ་ཚོར་སྣང་ཚུ་ག་དེ་སྦེ་བྱུངམ་མས་ལགས། ད་ང་ར་ལུ་འདི་ཕྲང་ཞུ་དགོ་ལགས། ཨ་ནི་འདི་ད་ཨ་ཙི་ད་ལྟོ་ཨ་ནི་སྦེ་འབད་སྦེ་མནོ་བསམ་བཏངམ་ད་འདི་ཧ་ལམ་རེས་སྐབས་འདི་རྨི་ལམ་ནང་བཟུམ་སྦེ་ཚོརཝ་མས་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ད་ཨིང་སྐད་ནང་འབད་བ་ཅིན་ཇུ་ལའི་ནང་ལུ་སྦེ་འཛུལ་ཡི་སྨོ་ལགས། འཛུལ་བའི་སྒང་ལས་ཧ་ལམ་ཡ་ཡི་མ་ཡི་ཟེརཝ་ད་ཟླཝ་བཞི་ལྔ་དེ་ཅིག་མིན་འདུག་ལགས། གསུམ་བཞི་དེ་ཅིག་ནང་ལུ་ཏེ་ད་ག་ར་ཨ་ནི་སྦེ་འབདཝ་ད་ང་ལུ་འདི་དེ་སྒང་རོགས་ག་ར་ཚབ་སྡོད་ནུག་ལགས། ད་ང་ལུ་འདི་ཨའོ་ད་དུས་ཚོད་ཨ་ཙི་ཡོད་རུང་བཏུབ་པས་ཟེར་མནོ་ཡི་ལགས། ཧེ་མ་ཉམས་མྱོང་མེད། དེ་ལས་མི་ཚེ་ད་གནམ་མེད་ས་མེད་མཇལ་མ་ཚུགས་སྨོ་ལགས། བསྟུན་གྲོས་གནམ་མེད་ས་མེད་རྐྱབ་མ་ཚུགས་འབདཝ་ད་ཨ་ཙི་དུས་ཚོད་ཅིག་ཡོད་རུང་བཏུབ་པས་ཟེར་མནོ་ཡི་ལགས། ལགས། ད་ད་ལྟོ་བཟུམ་ཅིག་སྦེ་བལྟ་བ་ཅིན་ཏེ་ང་ར་ཨ་ནི་སྦེ་བལྟཝ་ད་འདི་ཏེ་ང་བཅས་ར་ཏེ་རོགས་ཧེ་མ་ཕམ་རྒན་ཤོས་འདི་ཚུ་གིས་སླབ་ནི་འདུག་པ་ལགས། ག་ཅི་ར་འབད་རུང་ཏེ་རང་ཧེ་མ་གི་ཚེ་ཧེ་མ་གི་འཕྲོ་ཅིག་རང་གི་བསོད་བདེ་བསོད་ནམས་ཅིག་ཕམ་གྱི་སྨོན་ལམ་ཅིག་མི་ཚེ་གི་སྨོན་ལམ་ཅིག་ཨ་ནི་ག་ར་མཐུནམ་ད་ཏེ་ཨ་ནི་བཟུམ་གྱི་གོ་སྐབས་ཐོབ་ཡི་ཟེར། ཏེ་ང་ར་འབད་བ་ཅིན་འདི་ཏེ་ཨ་ནི་ཨིནམ་འདྲས་ཟེར་མནོཝ་མས་ལགས། ལགས། འོང་ལགས། ལགས། ད་བློན་པོ་ལགས་ཅིག་ད་ད་རེས་ག་ནི་བ་ཏེ་གོང་ལུ་ཡང་ཞུ་ཡི། ཏེ་ནཱ་འབྲུག་མཉམ་རུབ་ཚོགས་པ་གི་ཏེ་གཙོ་རིམ་དང་པ་འདི་ཡང་ཏེ་གསོ་བ་འདི་འབད་འབདཝ་ད་ལུ་ཏེ་ད་རེས་ནཱ་ད་མི་རྗེ་ཡང་ཏེ་གསོ་བའི་ལྷན་ཁག་གི་བློན་པོ་ཅིག་གི་བདག་རྐྱེན་ཅིག་བཞེས་འབདཝ་ད་ལུ་མི་དབང་མངའ་བདག་རིན་པོ་ཆེ་གིས་འདི་བཟུམ་མའི་གི་བདག་རྐྱེན་འདི་གནང་འབདཝ་ད་ལུ་ཏེ་ནཱ་གི་བདག་རྐྱེན་ཞུ་བའི་གི་ནམ་དུས་ལུ་ཚོར་སྣང་ཚུ་ག་དེ་སྦེ་བྱུང་ཡི་ག་ཟེར། ཏེ་འདི་ནང་ལུ་ད་ཚ་གྱང་བཞེས་འདི་གི་ནངས་པ་ལས་འགོ་བཙུགས་ཏེ་གི་སྦེ་ཚ་གྱང་བཞེས་ནི་གི་གནས་སྟངས་ཅིག་ལུ་ཡང་མ་ཤར་ག་ཟེར་མི་ཅིག་ལགས། ལགས་ལགས། ད་ཨ་ནི་འདི་ད་ ད་མི་དབང་མངའ་བདག་རིན་པོ་ཆེ་གི་སྐུ་མདུན་ལས་ཏེ་བདག་རྐྱེན་འདི་ཞུ་འབདཝ་ད་ལུ་ཏེ་རྩ་བ་ར་ག་ཅི་བཟུམ་ཅིག་འགྱོ་ཡི་ཟེར་བ་ཅིན་ང་འདི་གནམ་མེད་ས་མེད་ལགས་ང་བཅས་ར་འགན་ཁུར་ཅིག་ལགས། འགན་ཁུར་སྦོམ་ཅིག་ལགས། འདི་ད་ད་རེས་ཀྱི་འཕྲལ་ད་རེས་ཀྱི་འདི་མེན་པར་ད་ཤུལ་ལས་མ་འོངས་པ་གི་རང་གི་བུ་གཞི་འདི་ཚུ་ལུ་ཡང་ཕན་མི་གི་ཏེ་ཕྱག་ལེན་ཕྱག་ལཱ་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་མནོ་སྦེ་ཨ་ནི་བཟུམ་གྱི་འགན་ཁུར་ཅིག་གནམ་མེད་ས་མེད་ཨ་ནི་བཟུམ་ཚོར་སྣང་ཅིག་བྱུང་ཡི་ཟེར་ཞུ་ནི་ལགས། ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་རེས་ད་གསོ་བའི་ནང་འབད་རུང་ཏེ་ད་ལྟོ་ད་ང་བཅས་ར་གསོ་བའི་ལྷན་ཁག་གིས་འབད་རུང་གསོ་བའི་གི་ཞབས་ཏོག་འདི་རྒྱལ་ཁབ་གཞན་དང་ང་བཅས་མི་འདྲ་ཟེར་ཞུ་ནི་སྨོ་ལགས། ཏེ་ད་ནཱ་བུ་གིས་ག་དེ་ཅིག་མཁྱེན། ཏེ་རིན་གོང་ག་ནི་མེད་པར་སྟོང་པ་སྦེ་ཐོབ་མི་འདི་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་འདི་ཚུ་གི་ཏེ་བཀའ་དྲིན་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ལུ་འགན་ཁུར་སྦོམ་ཅིག་ག་ཅི་ཡོད་ཟེར་བ་ཅིན་ཏེ་ད་རེས་ང་བཅས་ཀྱིས་ད་ལྟོ་གསོ་བའི་གི་ཞབས་ཏོག་ཐོབ་མི་འདི་ཏེ་ང་བཅས་ཀྱི་བུ་གཞི་གི་སྐབས་ལུ་ཐོབ་ཚུགསཔ་སྦེ་བཟོ་ནི་གི་འགན་ཁུར་སྦོམ་ཅིག་ཏེ་ཨ་ནི་ང་བཅས་ལུ་ཕོག་སྟེ་ཡོད་ཟེར་ཞུ་ནི་ལགས། ལགས་སོ་ལགས་བློན་པོ། ད་ཅི་འཕྲོ་མཐུད་དེ་འབདཝ་ད་ལུ་ད་གཙོ་རིམ་དང་འཁྲིལ་ཏེ་གིས་འབདཝ་ད་ལུ་ཏེ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ར་ཨིན་ལགས། ད་འབྲུག་མཉམ་རུབ་ཚོགས་པའི་གི་ཏེ་ད་ཁས་བླངས་གསལ་བསྒྲགས་ཀྱི་ནང་ལས་ཏེ་ཁག་ཆེ་ཤོས་གཙོ་རིམ་འདི་ར་གསོ་བ་འདི་ཨིན། ཏེ་འདི་ཡང་གསོ་བ་འདི་ཏེ་ལོགས་གཅིག་ཁ་ལས་ཅིག་ག་ཅི་སྨོ་ཟེར་ཡོདཔ་དང་མེདཔ་གི་བར་ན་ཁྱད་པར་འདི་ག་དེ་ཉུང་ཉུང་བཟོ་ནི་ཟེརཝ་ད་ལུ་ཏེ་ག་དེ་སྦེ་བཟོ་ནི་ཟེར་བ་ཅིན་གསོ་བ་ལས་བརྟེན་ཏེ་གིས་སྦེ་བཟོ་ནི་ཟེར་བའི་གི་ཡང་ཅིན་ཏེ་འཐུས་མི་མང་ཤོས་ཅིག་གིས་ར་དེ་སྦེ་ཞུ་ས་ཏེ་ང་བཅས་ཀྱིས་མཇལ། དེ་བཟུམ་སྦེ་ར་ཏེ་མི་རྗེ་བློན་ཆེན་ལས་བརྩིས་ཏེ་གིས་སྦེ་ག་ར་གིས་དེ་སྦེ་ར་གསུངས་ཏེ། ཨ་ནི་འབདཝ་ད་ལུ་ད་ནཱ་ད་ལྷན་ཁག་གི་ནང་ལུ་ཏེ་ལྷན་རྒྱས་ཀྱི་ཕྱག་འགན་འདི་བཞེསཔ་ད་ལུ་ད་གསོ་བའི་གི་ཏེ་ཞབས་ཏོག་འདི་ཚུ་ཏེ་དང་པ་འདི་ར་གཙོ་རིམ་ག་ཅི་ལུ་སྒྲིག་སྟེ་གིས་སྦེ་གསོ་བའི་ཞབས་ཏོག་ཚུ་གི་གྲས་ལས་ལགས་ཏེ་ཕྱག་ལཱ་ག་དེ་སྦེ་གནང་ནི་གི་ནང་ད་རེས་གསུང་གྲོས་འདི་ཚུ་མཛད་དེ་ཏེ་འདི་ནང་བྱ་རིམ་འདི་ཚུ་ག་དེ་སྦེ་བཟོ་དོ་ག་ཟེར་མི་ཅིག་ལགས། ལགས་ལགས། ཏེ་ད་རྩ་བ་ར་ང་བཅས་ཀྱི་གསོ་བའི་གི་ཞབས་ཏོག་འདི་ག་ཅི་མནོ་བསམ་བཏང་དགོ་པས་ཟེར་བ་ཅིན་ད་མ་དངུལ་སྤྲོད་དེ་གིས་ཉོ་མི་དགོ་རུང་ར་དེ་འབདཝ་གསོ་བའི་གི་ཞབས་ཏོག་འདི་ད་གཞུང་གི་འགན་ཁུར་སྦོམ་ཅིག་འདི་ཏེ་གསོ་བའི་གི་ཞབས་ཏོག་འདི་སྤུས་ཚད་དང་ལྡན་མི་གི་ཀོ་ལི་ཊི་སར་བིསི་ཨ་ནི་བྱིན་ནི་འདི་ཏེ་ང་བཅས་གནམ་མེད་ས་མེད་ཁག་ཆེ་ཟེར། ཏེ་ད་ལྟོ་བཟུམ་ཅིག་འབད་བ་ཅིན་ཏེ་ད་ང་བཅས་ར་གི་འཆར་གཞི་12པ་འདི་ཏེ་ད་ལྟོ་ཟེར་ཞུ་ནི་ལགས། ད་འཆར་གཞི་12པ་འདི་ནང་ལུ་ཏེ་ང་བཅས་ར་གི་མི་སེར་ལུ་ཕུལ་མི་གི་ཁས་བླངས་གསལ་བསྒྲགས་འདི་ཚུ་ག་དེ་སྦེ་བཙུགསཔ་དྲག་ག་ཐབས་ཤེས་གནས་སྐབས་འདི་ཚུ་བཏོན། ཏེ་ད་རེས་རྐྱངམ་ཅིག་མེན་པར་ཤུལ་ལས་ཕན་མི་གི་ག་དེ་སྦེ་འདུག་ག་ཨ་ནི་འདི་ཚུ་བལྟ་སྟེ་གིས་ཞིབ་དཔྱད་འབད་དེ་གིས་སྦེ་དེ་ནང་དེ་ཉིད་ལས་ང་བཅས་ར་ད་ག་ཅི་ར་བཟོ་སྟེ་གིས་འབད་རུང་ཞབས་ཏོག་ག་ཅི་ར་འབད་དེ་གིས་འབད་རུང་ར་རྩ་བ་ར་ཏེ་དཔེ་ག་ཅི་གུ་བཞག་དགོ་པས་ཟེར་བ་ཅིན་ཏེ་འདི་ནང་ལུ་ཨིང་ལིཤ་ནང་འབད་བ་ཅིན་ཨེ་བི་ཌེནསི་ཟེར་སྨོ་ལགས། ཨ་ནི་གུ་དཔེ་བཞག་སྟེ་གིས་སྦེ་ཏེ་བཟོ་ནི་འདི་གནམ་མེད་ས་མེད་ཁག་ཆེ་ལགས། ད་ནཱ་བུ་ལུ་དཔེ་འདྲཝ་ཅིག་སྦེ་ཞུ་བ་ཅིན་ད་ལྟོ་ང་བཅས་ནད་གཞི་ཀེན་སར་འདི་ལགས་ནཱ་བུ་མ་མཁྱེནམ་ག་ཡང་མེད། ད་ཀེན་སར་གྱི་ནད་གཞི་འདི་གིས་ཏེ་ག་དེམ་ཅིག་ང་བཅས་རྒྱལ་ཁབ་ལུ་ཨ་ནི་འབད་དེ་ག་སྨོ་ལགས། ད་ཨ་ནི་སྦེ་ང་བཅས་ཀྱིས་ཀེན་སར་གྱི་ཨ་ནི་སྐོར་ལས་བལྟ་འབདཝ་ད་ཏེ་ཆ་ཁྱབ་མང་ཤོས་ཅིག་ཏེ་ཀེན་སར་གྱི་ནད་གཞི་འདི་ཏེ་སི་ཊེཇ་ཐི་རི་ལོ་ཕོར་ལོ་ཟེར་ཏེ་ཨ་ནི་ནང་ལུ་སྦེ་ཏེ་འདི་སྒང་ལས་གནམ་མེད་ས་མེད་འབད་སའི་ལམ་ཅིག་ག་ནི་ཡང་མ་མཐོང་། ཏེ་ཨ་ནི་འབདཝ་ད་ལུ་ང་བཅས་ཀྱིས་ཨ་ནི་འདི་ཚུ་གི་ཏེ་ད་ཨིང་སྐད་ནང་འབད་བ་ཅིན་ཌེ་ཊ་ཟེར་ཨ་ནི་འདི་ཚུ་བལྟ་ཞིནམ་ལས་ཏེ་ང་བཅས་ཀྱིས་ཞབས་ཏོག་འདི་ག་དེ་སྦེ་ཕུལ་དྲག་པས་ག་ཏེ་ཨ་ནི་འདི་ཚུ་གི་ཏེ་འཆར་གཞི་དང་ལས་རིམ་འདི་ཚུ་ཏེ་པུ་ར་ད་ལྟོ་བརྩམ་དོ་ཟེར་ཞུ་ནི་ལགས། ཏེ་ང་བཅས་འབད་བ་ཅིན་ཏེ་ཨ་ནི་ལས་རིམ་འདི་ལེགས་ཤོམ་སྦེ་བརྩམས་ཏེ་གིས་ཧེ་མ་འགོ་བཙུགས་པའི་སྒང་ལས་ར་ལེགས་ཤོམ་སྦེ་ཞུན་དག་ཏོག་ཏོ་སྦེ་ཏེ་བརྩམས་ད་པ་ཅིན་ཏེ་ཤུལ་ལས་ལག་ལེན་འཐབ་ད་འདི་ཏེ་དཀའ་ངལ་གནམ་མེད་ས་མེད་མི་འབྱུང་ཟེར་མནོཝ་མས་ལགས། ཏེ་ཨ་ནི་འབད་ནི་འདི་གིས་ཏེ་ད་རེས་ཨ་ཙི་དུས་ཚོད་མང་སུ་ཅིག་ཏེ་ཨ་ནི་གུ་སྦེ་ཏེ་ང་བཅས་ཀྱིས་འབད་དོ་ཟེར་ཞུ་ནི། ལགས་ལགས། བློན་པོ་ད་རུང་འཕྲོ་མཐུད་དེ་ར་ཅིག་ལགས། ད་ཅི་ད་ནཱ་བུ་གིས་མི་མང་རྩེད་འགྲན་ནང་འབད་རུང་འདྲ་ཏེ་གི་སྤྱི་སྙོམས་འཛོམས་འདུ་ནང་འབད་རུང་འདྲ་ཏེ་འདི་ནང་ལུ་ད་མི་མང་རྩེད་འགྲན་གྱི་ནང་ལུ་འབད་རུང་འདྲ་ཁག་ཆེ་ཤོས་ཅིག་ད་གསོ་བའི་གི་ནང་ལུ་བརྟེན་ཏེ་གིས་སྦེ་འགྱོ་དོ། ད་མི་སེར་ཚུ་གི་རེ་བ་འདི་ག་དེ་སྦེ་ཨིན་ཟེར་འདི་སྒང་ལུ་ཡང་གསུང་གྲོས་མང་ཧེང་ཅིག་བྱུང་ཅི། རྩེད་འགྲན་ཡང་མང་ཧེང་ཅིག་བྱུང་ཡི། གྲོས་བསྡུར་ཡང་ལེ་ཤ་ཅིག་བྱུང་འབདཝ་ད་ལུ་ད་འབྲུག་མཉམ་རུབ་ཚོགས་པ་འདི་གཞུང་དབུ་བརྙེས་ཏེ་བདག་རྐྱེན་བཞེས་ཚར་འབདཝ་ད་ལུ་ཁོང་གིས་ཁས་ལེན་ཡང་དེ་སྦེ་ད་ང་བཅས་རྒྱལ་ཡོངས་གཙོ་བསྟེན་སྨན་ཁང་གི་ཐོན་སྐྱེད་འདི་རྫོང་ཁག་ཚུ་ནང་ལས་ཕར་ཟེར་རྫོང་ཁག་ལས་བརྒྱུད་དེ་གིས་སྦེ་རྒེད་འོག་ད་ཟེར་ཏེ་འདི་ནང་ལུ་ཁག་ཆེ་ཤོས་ག་སྨོ་ཟེར་བ་ཅིན་དྲུང་འཚོ་མཁས་མཆོག་གཉིས་གཉིས་རེ་ལུ་འདི་ནང་ལུ་དེ་ལས་ང་བཅས་ཀྱི་འཕྲུལ་ཆས་འདི་ད་ཨལ་ཊ་སའུནཌ་འབད་རུང་འདྲ་ཏེ་ཨ་ནི་བཟུམ་མའི་གི་ལེ་ཤ་ཅིག་ད་ཐད་ཀར་ཐོབ་ནི་གི་ཏེ་རེ་བ་འདི་ད་ག་ར་བསྐྱེད་ནི་འགོ་བཙུགས་ནུག། ཨ་ནི་འབདཝ་ད་འདི་ཚུ་ཡང་མཛད་ཚུགས་ནི་བཟུམ་ཅིག་འགྱོཝ་མས་ག་ཟེར་མས་ལགས། ད་ ཏེ་འབད་ར་འབད་ཚུགས་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ད་ཨ་ནི་སྦེ་བལྟཝ་ད་ལུ་ང་བཅས་ཀྱིས་ད་ཕར་ཌོག་ཊར་ར་ཕར་ར་བཞག་མི་དགོ་པས་པ་ལགས། ད་ཕར་གཡུས་སྒོ་ནང་དཔེ་འདྲཝ་ཅིག་འབད་བ་ཅིན་ད་གླིང་བཞི་འདྲཝ་ཅིག་འབད་བ་ཅིན་གླིང་བཞི་ལུ་ནད་གཞི་ག་བཟུམ་ར་འོང་མི་ན་ཨ་ནི་དང་འཁྲིལ་ཏེ་གིས་སྦེ་ཏེ་མཁས་མཆོག་འདི་ཕར་ལོ་གཅིག་ལུ་ཉིནམ་ 300 460 དེ་ཅིག་ཕར་སྡོད་མི་དགོ་པས་པ་ལགས། ལགས། ཏེ་ཕར་བལྟ་ཞིནམ་ལས་སྦེ་ཏེ་འདི་ནང་ལུ་ཏེ་ཨིང་སྐད་ནང་འབད་བ་ཅིན་ཀེམཔ་ཟེར་ཕི་ནང་འབད་ཞིནམ་ལས་ཏེ་རྩ་བ་ར་ཞབས་ཏོག་འདི་ཁག་ཆེ་བས་ལགས། ད་མི་དང་ཁྱིམ་འཕྲུལ་ཆས་ག་ཅི་ར་འབད་རུང་རྩ་བ་ར་ཞབས་ཏོག་ཕུལ་ནི་འདི་ཁག་ཆེ་བས་ལགས། ཏེ་ང་བཅས་འབད་བ་ཅིན་ད་ཨ་ནི་གསོ་བའི་གི་ཞབས་ཏོག་འདི་ཕུལ་ཐངས་འདི་ར་ཨ་ཙི་ཙི་འདི་ནང་ལུ་འགྱུར་བ་ཅིག་འབག་འོང་དགོ་པས་ཟེར། ཏེ་ཨ་ནི་བཟུམ་ ཏེ་ད་ལྟོ་ཨ་ནི་བརྩམས་ཏེ་ཡོད་ཟེར་ཞུ་ནི། ཏེ་ཨ་ནེ་སྦེ་འབད་ནི་ཕུལ་ནི་གི་ཏེ་འཆར་གཞི་འདི་ཚུ་བརྩམས་ཏེ་ཡོད་ཟེར་ཞུ་ནི། ལགས། ད་ཅི་ནཱ་མི་རྗེ་བློན་པོ་གིས་ད་ཀེན་སར་གྱི་ལོ་རྒྱུས་མི་མང་ལུ་ཞུ་འབདཝ་ད་ལུ་ཏེ་འབྲུག་རྒྱལ་ཁབ་ནང་ལུ་ལོ་ལྟར་བཞིན་དུ་ཏེ་ཚ་གྱང་ཆེ་བའི་གནད་དོན་ཅིག་ལུ་འགྱུར་ཡོདཔ་འདི་ག་ར་གིས་མཁྱེན་མས། ཏེ་ཤེས་ཤེས་པས་ཞུ་ནི་ལགས། ཨ་ནི་འབདཝ་ད་ལུ་ཅི་ནཱ་ད་སྲིད་ཚོགས་ནང་ལུ་མ་འཛུལ་ཧེ་མ་ནང་ལུ་ད་འབྲུག་ཀེན་སར་གཞི་ཚོགས་ཀྱི་ནང་གི་ཏེ་འགོ་ཁྲིདཔ་མཛད་དེ་གིས་སྦེ་ད་འབྲུག་མི་མང་ཤོས་ཅིག་ལུ་ཕན་ཐོགས་བྱུང་ཡོད་པའི་གི་ཏེ་ལོ་རྒྱུས་འདི་ང་བཅས་དེ་སྦེ་ར་གོ་ཡི་ཞུ་ནི་ལགས། ད་འདི་ནང་ལུ་ཞབས་ཏོག་ལེགས་ཤོམ་སྦེ་ཕུལ་ནུག། ཕན་ཡང་ལེ་ཤ་ཅིག་ར་ཐོབ་ནུག། ཏེ་ཕན་ཐབས་ཅིག་ཆེ་ཟེར་འདི་ཨིན་པས་ཞུ་ནི་ལགས། ཨིན་དེ་འབད་རུང་ད་རེས་ནཱ་ད་སྲིད་ཚོགས་ནང་འཛུལ་ད་གཞུང་སྐྱོང་གི་ཏེ་བློན་པོ་ཅིག་སྦེ་ཕྱག་འགན་མཛད་འབདཝ་ད་ད་འདི་ད་འབྲུག་ཀེན་སར་གཞི་ཚོགས་ཟེར་མི་འདི་ར་ཏེ་ད་རམ་འདི་གིས་སྦེ་ད་ཞབས་ཏོག་འདི་ཐོབ་མ་པ་ར་མེདཔ་བཟུམ་སྦེ་གི་འགྱོ་ནི་གི་གནས་སྟངས་ཅིག་ཡང་ཏེ་མི་མང་གིས་མང་ཤོས་ཅིག་དོགས་པ་ཅིག་འདུག་ལགས། འདི་ལགས། ལགས། འདི་མི་འོང་ཟེར་མནོཝ་མས་ལགས། ཏེ་ག་ཅི་སྨོ་ཟེར་བ་ཅིན་ད་མཁས་མཆོག་གཞུང་ནང་མཁས་མཆོག་ག་ཅི་ཡོདཔ་ཨིན་ན་འདི་ཏེ་ཕར་མི་སྡེ་ནང་ལུ་མཁས་མཆོག་མེད་སྨོ་ལགས། ཏེ་ཨ་ནི་འབདཝ་ད་ཏེ་གཅིག་ཁར་སླབ་ཐུབ་པའི་ལཱ་འབད་ནི་འདི་གནམ་མེད་ས་མེད་ཁག་ཆེ་ལགས། ད་གཞུང་གིས་མི་རེ་རེ་བདག་འཛིན་འབད་དེ་གིས་དེ་སྦེ་འབད་ནི་འདི་ཨ་ཙི་དཀའ་ལས་ཁག་ཙུ་འོང་ཟེར་མནོཝ་མས་ལགས། ད་ཨ་ནི་འབདཝ་ད་ཏེ་མི་སྡེ་གི་ཚོགས་པ་འདི་ཚུ་གིས་ཏེ་འདི་ནང་ལུ་འོང་ཞིནམ་ལས་སྦེ་ཏེ་བདག་འཛིན་འབད་ནི་འདི་ལགས། ད་ཀེན་སར་ནང་སྦེ་ཞུ་བ་ཅིན་ད་ཀེན་སར་གྱི་ནད་གཞི་གི་བཅོ་ཁ་འབད་ནི་འདི་ཏེ་གཞུང་གི་འགན་ཁུར་ཨིན་པས་ལགས། དེ་ལས་འདི་དང་བསྟུན་མི་གི་དེ་བ་ལ་ལུ་བཅོ་ཁ་འབད་དེ་གིས་ལ་ལུ་སྟབས་མ་བདེཝ་ཐོན་འོང་ལགས། ལ་ལུ་རོགས་ད་ལ་ལུ་ད་རིས་ཟ་ནི་གི་ལྟོ་ཡང་མེད་སྨོ་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ར་མི་སྡེ་ཚོགས་པ་འདི་ཚུ་གིས་ཏེ་ཨ་ནི་མི་རེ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 ་སྦེ་ཏེ་བདག་འཛིན་འབད་ནི་འདི་ཏེ་ཨ་ནི་འདི་ཏེ་གཅིག་ཁར་སླབ་ཐུབ་པའི་ལཱ་འབད་ནི་འདི་ཏེ་གནམ་མེད་ས་མེད་ཁག་ཆེ་ཟེར་མནོཝ་མས་ལགས། ལགས་སོ། ད་ནཱ་གིས་ད་ཞལ་ལས་གསུངས་དོ་བཟུམ་སྦེ་ར་ཏེ་ད་གཞི་ཚོགས་ཚུ་ལུ་ཡང་དེ་སྦེ་ར་རྒྱབ་སྐྱོར་གནང་ནི་གི་རེ་བ་འདི་ཡང་ང་བཅས་ཀྱིས་དེ་སྦེ་བསྐྱེད་དོ་ཞུ་ནི་ལགས། ད་ཅི་ཁག་ཆེ་ཤོས་ཅིག་ལགས། ད་ནཱ་ལྷན་རྒྱས་ཀྱི་གྲས་ལས་ད་ཨམ་སྲུ་འདི་ནཱ་ཕུད་རྡོག་ཅིག་ད་མ་པ་ད་སྤྱི་ཚོགས་གཉིས་པའི་ནང་ལུ་ཡང་ཕུད་རྡོག་ཅིག་འབདཝ་ད་ལུ་ད་དང་ཞག་ཁམས་ཅིག་ཁར་ལུ་ད་རྒྱལ་སྤྱི་གི་ད་ཨམ་སྲུ་གི་སྲིད་ཚོགས་ནང་ལུ་ཨམ་སྲུ་འབྲེལ་གཏོགས་ཀྱི་འདི་ནང་ལུ་ཏེ་གྲལ་འཛོམས་འབད་རུང་ད་འདི་ནང་ལུ་འབདཝ་ད་ལུ་ད་ནཱ་གིས་ད་རེས་སྲིད་ཚོགས་ནང་ཡང་འབྲེལ་གཏོགས་མཛད་དེ་གིས་སྦེ་ད་ཉམས་མྱོང་ཚུ་ལུ་བལྟ་སྟེ་གིས་འབདཝ་ད་ལུ་ག་དེ་སྦེ་འདུག་ལགས། ང་བཅས་འབྲུག་རྒྱལ་ཁབ་འདི་ནང་ལུ་ཨམ་སྲུ་ཚུ་གིས་སྲིད་ཀྱི་ནང་ལུ་འབྲེལ་གཏོགས་མཛད་ནི་འདི་འཇམ་ཏོང་ཏོ་ཅིག་ཡང་མི་སྡེ་གི་ཁ་ཐུག་ལས་རྒྱབ་སྐྱོར་ཅིག་གཞུང་གི་ཁ་ཐུག་ལས་རྒྱབ་སྐྱོར་ཅིག་ཡོདཔ་བཟུམ་སྦེ་ར་ཏེ་འགྱོཝ་མས་ག་ཟེར་ཅིག་ལགས། ལགས། ད་ང་བཅས་ཀྱིས་རྩ་བ་ར་ཨ་ནི་ཅིག་ཧ་གོ་ནི་ཁག་ཆེ་བས་ལགས། མ་པ་དེ་བཞིན་འདི་མི་གཅིག་ར་ཨམ་སྲུ་ད་ཀེ་བི་ནེཊ་ནང་འབད་བ་ཅིན་ཨམ་སྲུ་གཅིག་ར་མེད་སྨོ་ལགས། ད་ལྷན་རྒྱས་ནང་འབད་བ་ཅིན་ད་འདི་དང་བསྟུན་སྦེ་ང་བཅས་ཨམ་སྲུ་བཅའ་མར་གཏོགས་མི་འདི་ཨམ་སྲུ་10གིས་བཅའ་མར་གཏོགས་ཡི་ལགས། བཅའ་མར་གཏོགསཔ་ད་ལུ་ང་བཅས་ཨམ་སྲུ་བདུན་གྱིས་ཏེ་བཙག་འཐུ་གྲུབ་ཅི་ཟེར་ཞུ་ནི་ལགས། ལགས། ད་ཨ་ནི་འབད་བ་ཅིན་བརྒྱ་ཆ་70དེ་ཅིག་ཨིན་པས། ད་ཨ་ནི་འདི་རོགས་རྒྱལ་ཁབ་ག་ཏེ་ནང་མི་འོང་ཟེར་མནོཝ་མས་ལགས། ད་ཨ་ནི་འབདཝ་ད་ལུ་ད་རྩ་བ་ར་ག་ཅི་ཁག་ཆེ་ཟེར་བ་ཅིན་ད་ང་བཅས་ཨམ་སྲུ་འདི་ཚུ་འདི་ནང་ལུ་བཅའ་མར་གཏོགས་བཅུག་ནི་གི་དོན་ལས་ཏེ་ང་བཅས་ཀྱིས་ཏེ་ལས་རིམ་འདི་ཚུ་སྒྲིག་སྟེ་གིས་སྦེ་ཏེ་བཅའ་མར་གཏོགས་བཅུག་ནི་གི་དོན་ལས་ཏེ་ཨ་ནི་བཟོ་ནི་འདི་གནམ་མེད་ས་མེད་ཁག་ཆེ་མནོཝ་མས་ལགས། ཏེ་བཅའ་མར་ར་གཏོགས་པ་ཅིན་ཏེ་མི་སེར་གྱི་རྒྱབ་སྐྱོར་མེདཔ་འདི་མེན་མས་ཟེར་མནོཝ་མས་ལགས། ད་10ནང་ལས་བདུན་བཙག་འཐུ་གྲུབ་ད་འདི་ཐད་རི་བ་རི་རྒྱབ་སྐྱོར་འདུག་ཟེར་ར་མནོཝ་མས་ལགས། ང་རའི་གི་ངོས་ལས་འབད་བ་ཅིན། ལགས། ད་ལྟོ་བློན་པོ་ལགས། ད་ལྟོ་ལུ་འདི་གི་ཞལ་འཛོམས་འདི་སྒང་གི་ད་ང་བཅས་གནས་ཚུལ་བསྡུ་ལེན་ཅིག་འབད་དེ་གིས་སྦེ་འདི་ནང་ལུ་ད་གནས་ཚུལ་བསྡུ་ལེན་པ་གིས་ནཱ་ལུ་དྲི་བ་ཅིག་ཞུ་འབདཝ་ད་ལུ་ད་འདི་བཟུམ་མའི་གི་སྲིད་ཚོགས་ནང་འབྲེལ་གཏོགས་སྦེ་ཏེ་གཡུས་སྒོ་ནང་ལས་ཕར་ད་རྒེད་འོག་ནང་ལས་ཕར་འདི་བཟུམ་མའི་ཁས་བླངས་དང་ད་ལྟ་སྐོར་ནང་འགྱོ་འབདཝ་ད་ལུ་ད་ཚོགས་པ་གིས་ད་ང་ནཱ་འདེམས་ཁོངས་ཀྱི་ཁས་བླངས་ཚུ་ག་ཅི་ཨིན་ན་ཟེར་མེན་པར་རྨགཔ་ག་ཏེ་ལཱ་འབད་དོ་ཨ་ལོ་ག་དེམ་ཅིག་ཟེར་འདི་བཟུམ་མའི་གི་ཏེ་ལོ་རྒྱུས་ནང་ཁར་ཐོནམ་མས་ཟེར་མི་གི་ནཱ་གིས་ཞལ་ལས་གསུངས་ཏེ་ཨ་ནི་འབད་བ་ཅིན་རྒྱབ་སྐྱོར་མེདཔ་བཟུམ་ཅིག་དེ་སྦེ་མེན་པས་ག། ད་འདི་མ་པ་རྒྱབ་སྐྱོར་ཡོདཔ་དང་མེད་པའི་གི་ཁྱད་པར་མེན་པར་ཏེ་རྩ་བ་ར་ཨ་ནི་ག་ཏེ་ལས་འོང་མི་ཨིན་ན་ཧ་གོ་དགོ་པས་ལགས། ལགས། ད་ང་བཅས་ར་རྒྱལ་ཁབ་ར་དེ་སྦེ་འབད་ནི་དེ་གིས་སྨོ་ལགས། ད་ཨམ་སྲུ་བུ་ཚུ་ཅིག་ཨིན་ཟེར་སྒང་ལས་མ་པ་ལས་ཨ་ཙི་ཅིག་སྙིང་རྗེ་ཅིག་མ་འདྲཝ་ཅིག་སྦེ་འོངམ་མས་པ་ལགས། ག་ར་འབད་རུང་ཨའི་ཨམ་སྲུ་བུ་ཚུ་ཅིག་མས་སྨོ། ཁྱོད་ཨ་ནི་ཅིག་ནང་འབདཝ་ད་ལུ་ཁྱོད་ཨ་ནི་ག་དེ་འབད་དོ་ཟེར་ཨ་ཙི་ཚ་གྱང་མ་འདྲཝ་ཅིག་སྦེ། ཏེ་ཨ་ནི་འདི་ད་ཁོང་ཨ་ཤ་ཁོང་ཨམ་སྲུ་ཨིན་པས་མར་ཕབ་གེ་ནི་མས་ཟེར་མེན་པར་ང་ར་གི་རྩིས་ལས་འབད་བ་ཅིན་འདི་ང་ར་འདི་ཨ་ཙི་ཧེ་མ་འདི་ཨ་ཙི་ཅིག་ཨ་ནི་འབད་ཡི་ལགས། ཏེ་ཤུལ་ལས་མནོ་བསམ་ཅིག་བཏང་འབདཝ་ད་ཨའི་མ་ཁོང་ཡང་ང་བཅས་ཀྱི་དོན་ལས་ང་བཅས་ཨམ་སྲུ་བུ་ཚུ་ཅིག་འབད་འབདཝ་ད་ཏེ་ང་བཅས་རྒྱལ་ཁབ་ནང་ག་ཅི་སྨོ་ཟེར་བ་ཅིན་ཨམ་སྲུ་བུ་ཚུ་གནམ་མེད་ས་མེད་ལེགས་ཤོམ་སྦེ་བདག་འཛིན་འབདཝ་མས་པ་ལགས། ང་བཅས་ར་ག་ར་གིས་འབད་རུང་ཨ་ནི་རྒྱབ་སྐྱོར་ཅིག་འདུག་པ་ལགས། ད་ཨ་ནི་འབད་ནི་དེ་གིས་ཨ་ནི་ཚ་གྱང་འདི་ནང་ལས་འོངམ་མེན་ག་ཟེར་མནོཝ་མས་ལགས། ལགས། ལགས་ལགས། ད་ཅི་བློན་པོ་ད་རུང་ར་ད་ལྷན་རྒྱས་ནང་ལུ་ཨམ་སྲུ་ཕུད་རྡོག་ཅིག་འབདཝ་ད་ལུ་ད་རུང་ར་ད་འདི་དང་འབྲེལ་བའི་གི་ཏེ་དྲི་བ་ཅིག་ཞུ་འབད་བ་ཅིན་ད་ང་བཅས་འབྲུག་རྒྱལ་ཁབ་ནང་ལུ་ཅིག་ད་ནང་འཁོད་ཀྱི་གདུག་རྩུབ་ཌོ་མེསི་ཊིག་བའི་ཡོ་ལེནསི་འདི་གནམ་མེད་ས་མེད་འདི་ཡང་ཚ་གྱང་ཆེ་བའི་གི་གནད་དོན། ཏེ་མ་གཞི་གིས་ད་ཕོ་རྒྱས་རེ་རེ་གཉིས་ཡང་ཏེ་ཉམས་རྒུདཔ་འོང་ནི་འདི་སྲིད་ལགས། ཨིན་དེ་ར་མང་ཤོས་ཅིག་ཉམས་རྒུདཔ་འདི་ཏེ་ཨམ་སྲུ་འདི་གི་ནང་ལས་ཨམ་སྲུ་ཉམ་ཆུང་ཚུ་ད་བུམོ་ཉམ་ཆུང་འདི་ཚུ་ལུ་འབད་འབདཝ་ད་ལུ་ད་ནཱ་གི་ཁ་ཐུག་ལས་གསོ་བའི་གི་ཁ་ཐུག་ལས་འབད་རུང་འབྲེལ་བ་ཡོད་པའི་གི་ད་གཙུག་སྡེ་འབད་རུང་ད་འདི་ཚུ་ཏེ་ལས་ཁུངས་འབད་རུང་འདི་ནང་ལུ་ད་ཕྱག་ཐུབ་སྟེ་གི་སྦེ་ཕྱག་ལཱ་གནང་ནི་གི་ད་རྒྱབ་སྐྱོར་གནང་ནི་གི་ད་འཆར་གཞི་ཚུ་ག་དེ་སྦེ་ཡོད་ག་ཟེར་མི་ཅིག། ཨ་ནི་འདི་གནམ་མེད་ས་མེད་རྒྱབ་སྐྱོར་ཡོད་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱི་ཨ་ནི་ཨམ་སྲུ་ཌོ་མེསི་ཊིག་བའི་ཡོ་ལེནསི་ཟེརཝ་ད་ལུ་འདི་ག་ཅི་སྦེ་འབདཝ་ཨིན་ན། འདི་ནང་ཨ་ནི་ལས་འདི་འབད་ཚརཝ་ད་ལུ་ང་བཅས་ཀྱིས་རྒྱབ་སྐྱོར་ག་ཅི་ར་གནང་དགོཔ་ཨིན་ན། ཏེ་ཨིང་ལིཤ་ནང་འབད་བ་ཅིན་རུང་ཨི་ཀོ་ནོ་མིག་ཨེམ་པ་ཝར་མེནཊ་འདི་ལུ་ལྕོགས་གྲུབ་བཟོ་ནི་འདི་ལུ་ཨམ་སྲུ་འདི་ལུ་དབང་ཚད་དང་ལྕོགས་གྲུབ་ བཟོ་ནི་འདི་གནམ་མེད་ས་མེད་ཁག་ཆེ་བས་ལགས། ཏེ་ང་བཅས་འབད་བ་ཅིན་ཨ་ནེམ་ཅིག་འབད་བ་ཅིན་ཁོང་མོ་ར་གི་ལཱ་འདི་མོ་ར་འབད་ཚུགས་པ་ཅིན་འདི་གནམ་མེད་ས་མེད་ལེགས་ཤོམ་འོང་ཟེར་མནོཝ་མས་ལགས། ཨ་ནི་འབད་ནི་འདི་གིས་ཏེ་འདི་ཚུ་ནང་ལུ་ཡང་ང་བཅས་ཀྱིས་ཨི་ཀོ་ནོ་མིག་ཨོ་པོར་ཅུ་ནི་ཊི་ཟེར་ཏེ་སྒེར་སྡེ་ནང་སྒེར་ནང་འབད་རུང་ནཱ་གཞན་ཁར་འབད་རུང་ང་བཅས་ཀྱིས་གནམ་མེད་ས་མེད་ཏེ་འདི་ནང་ལུ་འཆར་གཞི་བརྩམས་ཏེ་ཡོད་ཟེར་ཞུ་ནི་ལགས། ལགས། ཅིག་ད་མ་པ་ཧེ་མ་ནཱ་ད་སྒེར་གྱི་ནང་ལུ་ཕྱག་ཞུ་སྦེ་སྡོདཔ་ད་ལུ་མ་པ་གནས་ཚུལ་གྱི་ཐོག་ལས་སྦེ་ཏེ་མང་ཤོས་ཅིག་མཇལ་བྱུང་ལགས། ཅིག་ད་གསོ་བའི་ལྷན་ཁག་གི་ཁ་ཐུག་ལས་ཧེ་མ་གཞུང་དང་པ་འབད་རུང་འདྲ་གཉིས་པ་འབད་རུང་འདྲ་ག་དེམ་ཅིག་ད་ཁོང་གི་སྲིད་བྱུས་དང་འཆར་གཞི་ཚུ་མ་བཏུབ་བཏུབ་སྦེ་བརྩམས་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་འདི་བཟུམ་གྱི་ད་རྒྱུ་རྐྱེན་ངོ་མ་འདི་ག་ཏེ་ལས་བྱུངམ་སྨོ་ཟེར་བ་ཅིན་སྨྱོ་ཤང་ལས་འདི་ལས་བརྟེན་ཏེ་གིས་ཨིན་མས་ཟེར་མི་འདི་ཏེ་ཁོང་གིས་ད་ད་ཡང་འཛིན་དོ་བཟུམ་སྦེ་གི་ལགས། ཏེ་འདི་ནང་ལུ་ད་ཁོང་གིས་མཐུན་ཚོགས་ཅིག་ཡང་བཟོ་དོ་བཟུམ་སྦེ་འདི་ནང་ལུ་ཏེ་ཚོགས་པ་ཅིག་ཡང་བཟོ་དོ་བཟུམ་སྦེ་གི་ཏེ་དང་ལེན་འཆར་གཞི་ཚུ་ཡང་བཟོ་དོ་བཟུམ་སྦེ་ད་གྲུབ་འབྲས་འདི་ཏེ་ད་འདི་ཚུ་ཏེ་ཐོན་ས་འདི་ད་ག་གིས་ཡང་མ་བྱུང་། ཨ་ནི་འབདཝ་ད་ལུ་འདི་ཡང་ནཱ་བུ་གིས་ག་དེ་སྦེ་གཟིགས་ཅི་ག་འདི་ཡང་ད་རེས་འཕྲོ་མཐུད་དེ་ཕྱག་ལཱ་གནང་ནི་ཨིན་ན་ཟེར་མི་ཅིག་ལགས། འདི་ཨ་ནི་ཡོད་ལགས། ང་བཅས་ཀྱི་འཆར་གཞི་ནང་འདི་ཚུད་དེ་ཡོད་ཟེར་ཞུ་ནི། ཏེ་ད་རྩ་བ་ར་ད་ལྟོ་ད་འཆར་གཞི་12་ནང་གི་ལཱ་འདི་ཏེ་ང་བཅས་ཀྱིས་མ་བཏུབ་བཏུབ་སྦེ་འབད་ནི་འདི་ཁག་ཆེ་ལགས། ཏེ་འདི་ནང་ལུ་ཏེ་ག་ར་སྟབས་བདེཝ་མ་བདེཝ་འདི་ཚུ་ཏེ་ང་བཅས་ཀྱིས་འདི་ནང་ག་ར་བཙུགས་ཏེ་གིས་སྦེ་ཏེ་ག་དེ་སྦེ་འབདཝ་དྲག་ག་ཟེར་ང་བཅས་མི་གཅིག་གིས་འབདཝ་ད་མི་བཏུབ་པས་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་རོགས་གཞུང་ནང་ལུ་ཡང་ཞིབ་དཔྱད་མ་ཧེ་བཟུམ་ཅིག་འབད་ནུག་ལགས། ཨ་ནི་འདི་ཚུ་ཡང་ད་འདི་ཚུ་ཏེ་འདི་ཚུ་གི་ད་ཨིང་སྐད་ནང་འབད་བ་ཅིན་རེ་ཀོ་མེན་ཌེ་ཤཱན་ཟེར་ཨ་ནི་འདི་ཚུ་ཡང་ཏེ་ང་བཅས་ཀྱིས་ལེན་ཞིནམ་ལས་སྦེ་ཏེ་ག་དེ་སྦེ་འབདཝ་དྲག་པས་ག་འདི་ཚུ་གི་ཏེ་ལམ་ལུགས་འདི་ཚུ་ག་དེ་སྦེ་དྲག་པས་བཟོ་བ་ཅིན་དྲག་པས་ག་ཟེར་ཏེ་ཨ་ནི་འདི་ཚུ་ཡང་ད་ལྟོ་ག་ར་འབད་བའི་བསྒང་ར་ཡོད་ཟེར་ཞུ་དོ་ལགས། ཏེ་ཨ་ནེམ་ཅིག་ནང་ལུ་ཏེ་དེ་ལས་ཡོདཔ་ཅིག་འཆར་གཞི་12་འདི་པུ་ར་བསྡུ་བསྡུ་འབདཝ་ད་ཏེ་ནཱ་བུ་གིས་ཏེ་མཁྱེན་ཚུགས་ཟེར་ཞུ་ནི། ལགས་སོ། བློན་པོ་ད་ང་རའི་ཁ་ཐུག་ལུ་དྲི་བ་མཇུག་ཅིག་འདི་ལགས། ཅིག་མ་གཞི་གིས་ད་ཅི་བློན་པོ་གི་ཁ་ཐུག་ལུ་མི་མང་ལས་ཞུ་གནང་སྟེ་ལགས། གཞུང་གཞན་ཅིག་གིས་འབད་མི་ཚུགས་ལགས། འཇིགས་མེད་རྡོ་རྗེ་དབང་གཙོ་བསྟེན་སྨན་ཁང་ཅིག་གིས་འབད་མི་ཚུགས་ཟེར་ལགས། ཏེ་སྒེར་གྱི་ང་བཅས་ཀྱི་ཏེ་མི་སྡེ་གི་གཞིས་ཆགས་ཚུ་གིས་རྒྱབ་སྐྱོར་གནང་དགོ་ཟེར། དེ་བ་ལྷག་པའི་མི་སེར་ཚུ་ལས་རྒྱབ་སྐྱོར་དགོ་ཟེར་མི་འདི། ཨ་ནི་ཁག་ཆེ་ཤོས་ཅིག་འདི་ནང་ལུ་ད་གོ་བ་བརྡ་སྤྲོད་ཀྱི་ཐོག་ལས་འབད་རུང་འདྲ་ཞབས་ཏོག་གི་ཐོག་ལས་འབད་རུང་ད་ཅིག་ཁག་ཆེ་ཤོས་ཅིག་གིས་ད་འདི་ནང་ལུ་མཉམ་འབྲེལ་འབད་དགོཔ་འདི་བརྡ་བརྒྱུད་བཟུམ་སྦེ་ར་ང་བཅས་ཀྱིས་ཏེ་དེ་སྦེ་བྱུང་མས། ཨ་ནི་འབདཝ་ད་ལུ་བརྡ་བརྒྱུད་ལུ་ད་ག་དེ་སྦེ་རྒྱབ་སྐྱོར་ཅིག་གནང་ནི་གི་ཐུགས་བཞེད་ཅིག་ཡོད་ག་ཟེར་མི་ཅིག་ལགས། ལགས་སོ་ལགས། ཨ་ནི་འདི་གནམ་མེད་ས་མེད་ནཱ་གིས་གསུང་མི་འདི་གནམ་མེད་ས་མེད་བདེན་ཟེར་ཞུ་ནི་ལགས། ད་ང་བཅས་ཀྱིས་གོ་བ་བརྡ་སྤྲོད་ཅིག་སྤྲོད་དགོ་པ་ཅིན་ཏེ་ང་བཅས་ཀྱི་ད་བརྡ་བརྒྱུད་འདི་སྨོ་ལགས་གནམ་མེད་ས་མེད་ཁག་ཆེ་ལགས། ཏེ་ད་ང་བཅས་ཀྱི་ད་ང་བཅས་དང་མི་སེར་གྱི་བར་ན་གི་ཟམ་འདི་ཏེ་བརྡ་བརྒྱུད་ཨིན་མས་ལགས། ཏེ་ཨ་ནི་འབདཝ་ད་ཏེ་ང་བཅས་ཀྱི་ད་རེས་ཀྱི་གཞུང་འདི་འབད་བ་ཅིན་ཏེ་ང་བཅས་བརྡ་བརྒྱུད་ལུ་གནམ་མེད་ས་མེད་རྒྱབ་སྐྱོར་ཡོད་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཏེ་འདི་དང་གཅིག་ཁར་ལུ་མ་པ་ཏེ་བརྡ་བརྒྱུད་རེ་འབད་རུང་ཏེ་འགན་འཁྲི་ཅིག་བསྣམ་དགོ་པས་ཟེར་ཞུ་ནི་ལགས། ཨེ་ཀའུན་ཊེ་བི་ལི་ཊི་ཅིག་སྨོ་ལགས། ཏེ་ད་འདི་ནང་ལུ་ཨ་ནེམ་ཅིག་ཨིན་མས་ཟེར་བ་ཅིན་པ་ཨ་ནི་སྦེ་ཨིན་མས་གོ་ཟེར་སླབ་ད་ཡང་ཏེ་ཨ་ཙི་སྟབས་མི་བདེ་སྨོ་ལགས། ཏེ་ཨ་ནི་འབདཝ་ད་ཏེ་ང་བཅས་ར་གཅིག་ཁར་སྦེ་བསྟུན་གྲོས་རྐྱབ་སྟེ་ག་ར་བརྡ་བརྒྱུད་ར་འབད་རུང་འདྲ་གཞུང་ར་འབད་རུང་འདྲ་མི་སེར་ར་འབད་རུང་འདྲ་ཏེ་ག་ར་རྒྱལ་ཁབ་ཀྱི་དོན་ལས་ཨིན་མས་སྨོ་ལགས། ཏེ་རྩ་བ་ར་ང་བཅས་ར་ནེ་ཤ་ནཱལ་ཨིན་ཊ་རེསཊ་རྒྱལ་ཁབ་ཀྱི་ཨིན་ཊ་རེསཊ་འདི་ཏེ་ཨ་ནི་འབད་ནི་འདི་གནམ་མེད་ས་མེད་ཁག་ཆེ། ཨ་ནི་འབདཝ་ད་ཏེ་ང་བཅས་ཀྱི་ང་བཅས་བཟུམ་ཅིག་འབད་བ་ཅིན་ད་རེས་གཞུང་གིས་འབད་བ་ཅིན་ཏེ་ང་བཅས་བརྡ་བརྒྱུད་འདི་ཏེ་ཟམ་བཟུམ་ཅིག་སྦེ་ཏེ་མནོ་བསམ་བཏང་དོ་ཟེར་ཞུ་ནི་ལགས། ལགས་སོ་བློན་པོ། ད་ང་རའི་ཁ་ཐུག་ལས་དྲི་བ་གཞན་ཐེབས་ག་ཅི་མེད། ད་འདི་ནང་ཚུད་ཚུད་མེད་རུང་ར་ཏེ་སྤྱིར་བཏང་ནཱ་གི་ཁ་ཐུག་ལས་ཏེ་ག་ར་མི་མང་ལུ་ག་ཅི་ཞུ་ནི་ཅིག་ཨ་ནི་རུང་གོ་སྐབས་ཅིག་ཕུལ་གེ་ཞུ་གེ། ལགས་སོ་ལགས། ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ཏེ་ད་རེས་གོ་སྐབས་གནང་མི་འདི་གནམ་མེད་ས་མེད་གོ་སྐབས་བཟང་པོ་ཅིག་ཨིན་པས། ཏེ་ང་རའི་གི་ཧོངས་ལས་འབད་བ་ཅིན་ཏེ་ད་རེས་བཟུམ་ཅིག་འབད་བ་ཅིན་ཏེ་ང་བཅས་འཆར་གཞི་12་འདི་གནམ་མེད་ས་མེད་ལེགས་ཤོམ་སྦེ་བརྩམ་ནི་གི་ཏེ་འཆར་གཞི་བརྩམས་ཏེ་གི་སྦེ་ཡོད། ཏེ་ང་བཅས་ར་གི་ཁས་བླངས་གསལ་བསྒྲགས་འདི་ཚུ་ཡང་དེ་ནང་མ་བཏུབ་བཏུབ་སྦེ་ཚུད་ནི་གི་དེ་ལས་ཏེ་ང་བཅས་ཀྱི་ཁས་བླངས་གསལ་བསྒྲགས་ང་བཅས་མི་སེར་ལུ་ཕུལ་མི་འདི་ཏེ་ང་བཅས་ར་གིས་སྒྲུབ་ཚུགསཔ་སྦེ་ར་འབད་ནི་གི་ཏེ་ཁས་བླངས་ཡོད་ཟེར་ཞུ་ནི་ལགས། ཏེ་ཨ་ནི་དང་གཅིག་ཁར་དོ་རུང་ཚར་གཅིག་ཏེ་ད་རེས་མི་སེར་གྱིས་ཏེ་ང་བཅས་འབྲུག་མཉམ་རུབ་ཚོགས་པ་ལུ་ཏེ་ནཱ་ཏེ་ནི་ལས་ད་རེས་ཀྱི་གཞུང་ལུ་ཏེ་ང་བཅས་ཀྱི་མི་སེར་ཕྱག་ཞུ་ནི་གི་གོ་སྐབས་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ལགས། ལགས་སོ། བློན་པོ་དམ་ཚིག་བཀའ་དྲིན་ཆེ། ཏེ་ལས་རིམ་གཟིགས་མི་ཡོངས་ཀྱིས་ཡང་ཏེ་ལེགས་ཤོམ་སྦེ་ར་ཏེ་གཟིགས་གཟིགསཔ་འོང་གསན་གསནམ་འོང་ཟེར་ཞུ་ནི་ལགས། ཏེ་ད་ལྟོ་གི་ནང་འབད་བ་ཅིན་ཏེ་གསོ་བའི་ལྷན་ཁག་གི་ཏེ་མི་ཆེན་བློན་པོ་དང་གཅིག་ཁར་ཏེ་ངོ་སྤྲོད་བཟུམ་མའི་གི་ཏེ་ང་བཅས་ཀྱི་ཏེ་བྱ་རིམ་གྱི་དྲི་ལན་ལས་རིམ་ཏེ་འབད་འབདཝ་ད་ཏེ་ཅིག་མཇུག་བསྡུ་ཞུ་ནི། ཏེ་འདི་དང་གཅིག་ཁར་ལུ་ཡང་བསྐྱར་དུ་ཏེ་བློན་པོ་མཆོག་གིས་ཏེ་དུས་ཚོད་བཏོན་གནང་སྟེ་སྦེ་བྱོན་མི་འདི་ལུ་བཀའ་དྲིན་ཆེ། ཏེ་དེ་བཟུམ་སྦེ་ཏེ་ངེའི་རྫོང་ཁ་ནང་ལུ་མ་ཚུད་མི་གི་གནད་དོན་ཡོདཔ་འདྲཝ་ཅིག་འབད་བ་ཅིན་ཨིང་སྐད་ནང་ལུ་ཡང་འཕྲོ་མཐུད་དེ་ཕུལ་འོང་། ཨིང་སྐད་ནང་ལུ་ཡང་གཟིགས་ཏེ་གི་ཞུ་གནང་ཞུ་ནི། ཏེ་ཡང་བསྐྱར་དུ་ལས་རིམ་གཟིགས་མི་ཡོངས་ལུ་བཀྲ་ཤིས་བདེ་ལེགས་བཀའ་དྲིན་ཆེ་ཞུ་གེ་ལགས།